ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོ་ར་ཁ་འགྱུར་མེད་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་བཀོད་ཚོགས་ཀྱི་མདོ་ཆེན་འདི་ཚུ་བསྐོ་བཞག་གནང་ཡི། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱི་དངུལ་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8་ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་མི་མང་སྐྱེལ་འདྲེན་འདི་ཚུ་ཤར་ལམ་ཁར་སྡོད་དགོ་པའི་གསལ་བསྒྲགས་འབད་ནུག། མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་གསར་གཏོད་ཀྱི་གྲོས་འཛོམས་ཚོགས་ས་ལུ་མོན་ལིའུང་ལིའུ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་བསྐོ་བཞག་གནང་ཡི། ཏེ་དེ་བཟུམ་སྦེ་མི་དབང་མངའ་ཞབས་མཆོག་གིས་ལིའུ་འདི་ཇོའི་ཨི་ཏོ་དང་ཡིང་ཡིང་པེང་དེ་ལས་སིའོ་ཧིང་ལི་དང་ཨ་རུན་ཀ་པུར་ཏེ་དེ་བཟུམ་སྦེ་ལུ་རེན་ཆུང་འདི་ཚུ་དང་གཅིག་ཁར་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་ཀྱི་མདོ་ཆེན་སྦེ་བསྐོ་བཞག་གནང་ཡོདཔ་ཨིན་པས། ཏེ་ད་རུང་བཀོད་ཚོགས་ཀྱི་འཐུས་མི་འདི་ཚུ་མགྱོགས་པ་ར་གསལ་བསྒྲགས་འབད་ནི་གི་ལས་རིམ་ཡོདཔ་ད་མི་དབང་མངའ་ཞབས་མཆོག་འདི་བཀོད་ཚོགས་ཀྱི་ཁྲི་འཛིན་ཨིན་པས། ཏེ་དེ་དང་གཅིག་ཁར་མི་དབང་མངའ་ཞབས་མཆོག་གིས་ཇོའི་ཨི་ཏོ་འདི་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་བསྐོ་བཞག་གནང་ཡོདཔ་ཨིན་པས། ད་རེས་ཀྱི་གོ་གནས་ཞུ་མི་ཚུ་གིས་ལོ་ངོ་བཅུ་ཕྲག་ལས་བཅད་དེ་ཁོང་རའི་མཁས་རིག་ཚུ་ནང་ལུ་འཛམ་གླིང་གི་ཉམས་མྱོང་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་འདི་གཞི་བཙུགས་འབད་ནི་ནང་ལཱ་ཚུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་འབད་ནི་ཨིན་མས། དེ་ཡང་མོན་ལིའུང་ལིའུ་གིས་རྒྱལ་སྤྱིའི་མ་རྩ་གཞི་བཙུགས་དང་གོང་འཕེལ་ལས་འགུལ་གྱི་ཉམས་མྱོང་ཚུ་ལུ་གཞི་བཞག་སྟེ་དགེ་ལེགས་ཕུག་ཁྲོམ་ཚོགས་ཆགས་ནི་ནང་ལུ་འགོ་ཁྲིད་འབད་ནི་ཨིན་མས། ཏེ་ཁོ་ར་ཤར་ལྷོ་ཨེ་ཤི་ཡ་ལུ་ཚོང་སྡེ་སྦོམ་ཤོས་ཅིག་ཨིན་མི་ཀེ་པི་ཊལ་ལེནཌ་གུ་རུབ་ཀྱི་གཞི་བཙུགས་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། དེ་བཟུམ་སྦེ་ཇོ་ཨི་ཅི་ཨི་ཏོ་གིས་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་ཕྱག་ཞུ་ནི་ཨིནམ་ད་ཨི་ཏོ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་དང་འབྲུག་གི་གཞན་མི་ས་གོ་དེ་ལས་རྒྱལ་སྤྱིའི་ཚོང་ལས་ཁང་ཚུ་གི་དོན་ལུ་མ་རྩ་གཞི་བཙུགས་དང་དཔལ་འབྱོར་གོང་འཕེལ་བཏང་ནི་ནང་ལུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ཨིན་མས། ཏེ་ཨི་ཏོ་འདི་ཆི་བ་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་འཕྲུལ་རིག་སྤེལ་ཁང་གི་གཙོ་འཛིན་ཨིནམ་མ་ཚད་མེ་ས་ཅུ་སེཊསི་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་སྤེལ་ཁང་ནང་ཡང་མདོ་ཆེན་ཅིག་སྦེ་ཕྱག་ཞུ་ནུག། དེ་དང་གཅིག་ཁར་ཡི་ཡན་པང་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ལུ་ཨེ་ཤི་ཡ་གི་ལུང་ཕྱོགས་ནང་རང་བཞིན་དང་གཞི་རྟེན་མཁོ་ཆས་གོང་འཕེལ་ནང་མ་རྩ་གཞི་བཙུགས་སྒྲིང་སྒྲི་སྦེ་ཡོད་པའི་མིང་གཏམ་ཡོདཔ་ཨིན་མས། ཏེ་ཡི་ཡན་པང་འདི་ཨུར་བི་ན་ཀེ་པི་ཊལ་ཟེར་མི་ལས་སྡེ་གཞི་བཙུགས་འབད་མི་དང་ལས་སྡེ་དེ་གི་མདོ་ཆེན་ཨིནམ་མ་ཚད་སུར་བ་ན་ཇུ་རོང་ཀེ་པི་ཊལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཨེ་ཤི་ཡན་ཨིན་ཕ་ར་སི་ཊྲག་ཅར་ཨིན་བེསཊ་མེནཊ་བེངཀ་གི་ལག་ལེན་མདོ་ཆེན་སྦེ་ཡང་ཕྱག་ཞུ་ནུག། ད་རེས་ཁོ་གིས་མི་སྡེ་ཡོན་ཏན་གྱི་མ་རྩ་གཞི་བཙུགས་ནང་གཙོ་རིམ་བཟུང་དོ་ཡོད་མི་དང་བསྟུན་དགེ་ལེགས་ཕུག་ཁྲོམ་ཚོགས་ནང་ཡོན་ཏན་མ་རྩ་གཞི་བཙུགས་དང་དཔལ་འབྱོར་དེ་ལས་མཐའ་འཁོར་དང་མཐུན་པའི་གོང་འཕེལ་ལུ་ཕན་ཐོགས་ནི་ཨིན་མས། ད་རུང་སེའུ་ཧྱང་ལི་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ར་ཅང་གི་ཨེར་པོརཊ་གུ་རུབ་ཟེར་མི་མཁའ་འགྲུལ་ལས་སྡེའི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། ཏེ་ཁོ་གི་ཉམས་མྱོང་ལས་བརྟེན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་ཁྲོམ་ཚོགས་གོང་འཕེལ་དང་རྒྱལ་སྤྱིའི་མཐུད་འབྲེལ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། དེ་ལས་སྤ་རོ་ལུ་འབྲུག་རྒྱལ་པོའི་གཙུག་སྡེ་གཞི་བཙུགས་འབད་ནི་ནང་འགོ་ཁྲིད་འབད་མི་ཨ་རུན་ཀ་པུར་གྱིས་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་སྦྱོང་བརྡར་དང་ཤེས་ཡོན་གྱི་ལམ་ལུགས་ནང་ལུ་ལྷན་ཐབས་འབད་ནི་ཨིན་མས། ཏེ་ཁོ་གིས་དགེ་ལེགས་ཕུག་ཁྲོམ་ཚོགས་ནང་ལུ་སྒེར་དང་གཞུང་གི་གཙུག་སྡེ་ཚུ་ནང་ལས་ཕར་འབྲུག་པའི་རིག་རྩལ་ཚུ་ཡར་དྲག་བཏང་ནི་ནང་ལུ་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཁོ་གིས་འབྲུག་རྒྱལ་པོའི་གཙུག་སྡེ་ནང་ཕྱག་མ་ཞུ་བའི་ཧེ་མ་རྒྱ་གར་ལུ་ཡོད་པའི་གནས་རིམ་དྲག་ཤོས་ཀྱི་སློབ་གྲྭ་དག་པ་ཅིག་ནང་ལས་ཕར་འགོ་ཁྲིདཔ་གི་གོ་གནས་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ལོ་རེན་ཆུང་གིས་ཡང་མོ་རའི་མཁས་རིག་དང་ཉམས་མྱོང་ཚུ་ལས་བརྟེན་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་རྒྱལ་སྤྱིའི་མཐུན་ལམ་དང་བརྒྱུད་འབྲེལ་གྱི་ཐབས་བྱུས་ནང་ལུ་ཕན་ཐོགས་སྦོམ་འབྱུང་ནི་ཨིན་མས། ཏེ་ལོ་རེན་འདི་ལས་འཛིན་གྱི་བཀོད་ཚོགས་དང་བཀོད་ཁྱབ་གཙོ་འཛིན་འགོ་དཔོན་དེ་ལས་མ་རྩ་གཞི་བཙུགས་འབད་མི་དང་གཞུང་དེ་བཟུམ་སྦེ་ཞི་བའི་མི་སྡེ་འགོ་ཁྲིདཔ་ཚུ་ལུ་བློ་གཏད་ཚུགས་པའི་གྲོས་སྟོན་པ་ཅིག་ཨིནམ་ད་མོ་གིས་བརྡ་དོན་བརྒྱུད་འབྲེལ་དང་གཞི་རྟེན་ཐོན་སྐྱེད་དེ་ལས་རིག་རྩལ་ཚུ་གོང་འཕེལ་བཏང་ནི་ནང་ལུ་ལམ་སྟོན་ཚུ་འབད་ནི་ཨིན་མས། ད་རེས་ཀྱི་གོ་གནས་ཞུ་མི་ཚུ་གིས་སྤ་རོ་ལུ་འབྲུག་གི་གསར་གཏོད་གྲོས་འཛོམས་ཀྱི་སྒོ་འབྱེད་རྟེན་འབྲེལ་ནང་ལུ་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་གིས་སྙན་ཞུ་ཕུལཝ་ཨིན། སྤ་རོ་དུང་དཀར་རྫོང་ནང་སྦེ་འབྲུག་རྒྱལ་གསར་གཏོད་གྲོས་འཛོམས་ཚོགས་ས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་འདི་གསལ་བསྒྲགས་འབད་མི་དང་འབྲེལ་བིག་ཟེར་མི་གི་ལས་སྡེ་གཞི་བཙུགས་འབད་མི་དང་གསར་གཏོད་ཀྱི་མདོ་ཆེན་ཡང་ཨིན་མི་ བེ་རེག་ཨེང་གལསི་གིས་སླབ་མི་ནང་ལུ་ཁྲོམ་འདི་འཛམ་གླིང་ནང་ལུ་ལྷོ་ཨེ་ཤི་ཡ་གི་བར་ན་ལུ་རྒྱལ་སྒོ་ཅིག་སྦེ་ཐོན་འོང་ཟེར་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་གྲུབ་པའི་སྒང་ལས་རང་སྐྱོང་ལུང་ཕྱོགས་ཀྱི་ཁྲོམ་འདི་ཐད་ཀར་དུ་གླིང་ཆེན་བཞི་དང་ཆགས་ཏེ་ཐོན་འོང་ཟེར་ཨིན་མས། ཏེ་ཁྲོམ་གྱི་འཆར་གཞི་ཨམ་འདི་ནང་ལུ་རེ་ལི་གི་ལམ་འདི་ཚུ་དང་གློག་མེ་གི་ལས་འགུལ་གྱི་ཆུ་མཛོད་ཁང་ཅིག་དེ་ལས་མི་མང་གི་ས་གོ་འདི་ཚུ་ཚུད་ཡོདཔ་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་བཟོ་བཀོད་ཚུ་གསལ་ཞུ་འབདཝ་དང་འབྲེལ་བཟོ་བཀོདཔ་བི་ཨརཀ་ཨིང་གལསི་གིས་ཁྲོམ་འདི་གྲུབ་པའི་སྒང་ལས་རྒྱལ་སྤྱིའི་གནམ་གྲུ་ཚུ་གིས་འབྲུག་རྒྱལ་ཁབ་འདི་ཐད་ཀར་དུ་གླིང་ཆེན་བཞི་དང་ཆ་མཐུད་དེ་འཛམ་གླིང་དང་ལྷོ་ཨེ་ཤི་ཡ་གི་བར་ན་རྒྱལ་སྒོ་བཟུམ་ཅིག་ལུ་འགྱུར་འོང་ཟེར་ཨིན་མས། ད་རུང་ཁོ་གིས་ད་རེས་ཡོད་པའི་གནམ་གྲུ་ཐང་གི་སྦོ་ལོགས་ཁར་ཤུལ་མའི་ལོ་ལྔ་གི་ནང་འཁོད་གནམ་གྲུ་ཐང་གསརཔ་ཅིག་རྐྱབ་ནི་ཨིནམ་ལས་དེ་གིས་ཞབས་ཏོག་ཚུ་ཡར་དྲག་བཏང་ཚུགས་ཟེར་ཨིན་མས། Once it is open, it will have expanded. གནམ་གྲུ་ཐང་འདི་སྒོ་ཕྱེ་བའི་སྒང་ལས་གནམ་གྲུ་སྦོམ་ཤོས་ཚུ་ཡང་ཆགས་ཚུགས་པའི་ས་གོ་འོང་། ཏེ་གོ་རིམ་དང་པའི་ནང་ལོ་རེ་ནང་འགྲུལ་པ་ས་ཡ་གཅིག་དང་འབུམ་གསུམ་དེ་རེ་ལུ་ཞབས་ཏོག་བྱིན་ནི་དང་གོ་རིམ་གཉིས་པ་གྲུབ་པའི་སྒང་ལས་ལོ་གཅིག་ནང་འགྲུལ་པ་ས་ཡ་ཕྱེད་དང་དྲུག་དེ་རེ་ལུ་ཞབས་ཏོག་བྱིན་ཚུགས་ནི་ཨིནམ་ལས་ལུང་ཕྱོགས་ནང་ལྟེ་བ་ཅིག་ལུ་འགྱུར་འོང་། Making it a veritable hub in the region. ད་རུང་ཁོ་གིས་སླབ་མི་ནང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་གཞི་རྟེན་མཁོ་ཆས་དང་བཟོ་བཀོད་ཚུ་ཡང་ཞི་བདེ་དང་གསོ་བ་ཤེས་རིག་དང་ལམ་སྲོལ་ཚུ་ལུ་གཙོ་བོ་བཏོན་ཏེ་འབྲུག་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་རང་ལུགས་ཀྱི་བཟོ་བཀོད་ཚུ་གྲངས་སུ་བཙུགས་ཏེ་འོང་ཟེར་བཤད་ཅི། ཏེ་ཁྲོམ་འདི་ཡང་ནང་འཁོད་ལས་ཐོན་པའི་རྒྱུ་ཆ་པ་ཤི་དང་བ་ཤིང་དང་ཆུ་རིགས་རྡོ་ཚུ་ལག་ལེན་འཐབ་རང་ལུགས་ཀྱི་བཟོ་བཀོད་དང་དེང་སང་གི་མཐུན་རྐྱེན་ཚུ་མཉམ་འབྲེལ་འབད་དེ་རྐྱབ་ནི་ཨིན་མས། ད་རུང་བི་ཨརཀ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ཆོས་དང་ལམ་སྲོལ་གྱི་གཞི་རྟེན་ཚུ་འབྲུག་གི་གསང་སྔགས་རྡོ་རྗེ་ཐེག་པའི་ཆོས་ལུགས་གུ་གཞི་བཞག་སྟེ་འོང་ནི་ཨིནམ་ལས་ཁྲོམ་འདི་འཛམ་གླིང་ནང་གསང་སྔགས་རྡོ་རྗེ་ཐེག་པའི་ལྟེ་བ་ཅིག་ལུ་འགྱུར་ནིའི་འོས་འབབ་ཡང་ཡོད་ཟེར་བཤད་ཅི། དངུལ་འབྲེལ་གྱི་ཐད་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་དྭངས་གསལ་ཅན་གྱི་དངུལ་འབྲེལ་ལས་སྡེ་སྒྲིང་སྒྲི་ཅིག་འོང་ནི་ཨིནམ་ད་ལས་བྱེད་ཚོགས་ཆུང་གི་ཧོངས་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ལག་ལེན་འཐབ་ནི་གི་ཏི་རུ་གསརཔ་གཏེར་ཟེར་མི་ཅིག་ཡང་འགོ་བཙུགས་ནི་གི་ལས་འགུལ་ཡོད་ཟེར་གསལ་བསྒྲགས་འབད་ཡི། So the idea for this new ཏི་རུ་གསརཔ་བཟོ་ནིའི་གནས་སྐབས་འདི་ཡང་བོ་ལོག་ཅེན་གུ་གཞི་བཞག་སྟེ་ཨིན། བོ་ལོག་ཅེན་འདི་དྭངས་གསལ་ཡོདཔ་ལས་ནམ་ཨིན་རུང་ག་ཏེ་ལུ་ཡོདཔ་ཨིན་ན་ཧ་གོ་ཚུགས། དེ་གོང་ཁེ་བའི་ཁར་ཕན་ནུས་ཅན་ཅིག་ཨིན། ཏི་རུ་གསརཔ་གཏེར་འདི་རྒྱབ་རྟེན་ཧྲིལ་བུ་གསལ་སྦེ་བཞག་འོང་། Gold. དེ་ལས་ཁྲོམ་འདི་ཁར་དངུལ་ཁང་གི་ཞབས་ཏོག་ཚུ་ཨང་ཅན་གྱི་དངུལ་ཁང་ཨོ་རོ་ཟེར་མི་དེ་གིས་བྱིན་ནི་ཨིནམ་ད་ཁྲིམས་དོན་གཞི་བཀོད་ཀྱི་ཐད་ལུ་ཚོང་ལཱ་འབད་དགོཔ་དེ་ནི་གི་དོན་ལུ་སིང་ག་པོར་གྱི་ཚོང་འབྲེལ་ཁྲིམས་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་ཁྲིམས་ལུགས་འདི་ཚུ་ཡང་སིང་ག་པོར་གྱི་ཁྲིམས་ལུགས་གུ་གཞི་བཞག་སྟེ་བརྩམ་ནི་ཨིན་རུང་འདི་ནང་རང་དབང་ཅན་གྱི་དྲང་ཁྲིམས་བརྩིས་ཏེ་ཁྲིམས་ལུགས་གཞན་ཁ་ལས་ཡན་ལག་ཚུ་ཡང་བཙུགས་འོང་ཟེར་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་གོང་འཕེལ་གྱི་འཆར་གཞི་ཨམ་དང་འཁྲིལ་བ་ཅིན་སྤྱི་ལོ་2025དང་2035གི་བར་ན་རང་སྐྱོང་ལུང་ཕྱོགས་འདི་འཛམ་གླིང་ནང་ལྟ་བཤལ་དང་ཚོང་ལཱ་དེ་ལས་ཤེས་ཡོན་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦི་ས་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མི་སེར་རྒྱུ་ནོར་གཞིར་བཟུང་དང་རི་ལ་ཡནསི་གུ་རུབ་ཟེར་མི་རྒྱ་གར་གྱི་ལས་སྡེ་གིས་སྦེ་འབྲུག་ལུ་ཉིན་རེ་ལས་བཏོན་པའི་གི་གློག་མེ་དང་གློག་མེ་ལས་འགུལ་འདི་ཚུ་འགོ་བཙུགས་ནི་ནང་ལུ་མཉམ་འབྲེལ་འབད་ནི་མས། ཏེ་མཉམ་འབྲེལ་དེ་གིས་གློག་ཤུགས་མེ་ག་ཝཊ་500གི་ཉིན་རེའི་གློག་མེ་དང་གློག་ཤུགས་མེ་ག་ཝཊ་770གི་གློག་མེ་ལས་འགུལ་བརྒྱུད་དེ་སྦེ་འབྲུག་ལུ་སླར་འབྱུང་ནུས་ཤུགས་དེ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་མཉམ་འབྲེལ་དེ་གི་དོན་ལས་རི་ལ་ཡནསི་ཨིན་ཕྲ་ལི་མི་ཊེཌ་དང་འབྲུག་མི་སེར་རྒྱུ་ནོར་གཞིར་བཟུང་གི་བར་ན་ལུ་སྤ་རོ་ལུ་ཚོགས་པའི་བསྒང་ཡོད་མི་འབྲུག་གི་གསར་གཏོད་གྲོས་འཛོམས་ནང་ལུ་གཞུང་འབྲེལ་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་རི་ལ་ཡནསི་གུ་རུབ་ཀྱི་ཁྲི་འཛིན་ཨ་ནིལ་ཨམ་བྷ་ནི་གིས་གྲལ་བཞུགས་གནང་ཡོདཔ་ཨིན་མས། ཨ་ནིལ་ཨམ་བྷ་ནི་གིས་འགོ་ཁྲིད་འབད་མི་རི་ལ་ཡནསི་ཚོང་ལས་དང་མཉམ་འབྲེལ་འབད་མི་འདི་ནང་ནུས་ཤུགས་བཏོན་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་མེ་ག་ཝཊ་500འབད་མི་ཉིན་རེ་གི་གློག་མེ་ལས་འགུལ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་རྐྱབ་ནི་ཨིནམ་ད་ལས་འགུལ་འདི་གོ་རིམ་གཉིས་སྦེ་འབད་ནི་ཨིན་མས། དེ་ཡང་ཤུལ་མའི་ལོ་གཉིས་ནང་གློག་ཤུགས་མེ་ག་ཝཊ་250རེ་སྦེ་བཏོན་ནི་སྦེ་ཨིནམ་ད་ལས་འགུལ་འདི་མཇུག་བསྡུ་བའི་སྒང་ལས་འབྲུག་ལུ་ཉིན་རེ་གི་གློག་མེ་ལས་འགུལ་སྦོམ་ཤོས་ཅིག་སྦེ་འོང་ནི་ཨིན་མས། I'm delighted that you are here. མ་འོངས་ཡུན་བརྟན་གྱི་དོན་ལུ་འབྲུག་མི་སེར་རྒྱུ་ནོར་གཞིར་བཟུང་དང་མཉམ་འབྲེལ་འབད་དེ་སླར་འབྱུང་གློག་མེ་ལས་འགུལ་འགོ་བཙུགས་ནི་སྦེ་ཡོད་མི་དེ་གིས་སེམས་དགའ་ཡི། མཉམ་འབྲེལ་ལས་རིམ་འདི་ལུ་གཙོ་བོ་བཏོན་ནི་གི་དོན་ལུ་འབྲུག་ལུ་རི་ལ་ཡནསི་གི་ཚོང་ལཱ་གཞི་བཙུགས་འབད་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་སླབ་ནི་ཨིན། Solar energy and our hydropower. I wish the people of Bhutan འབྲུག་ལུ་མ་རྩ་གཞི་བཙུགས་འབད་མི་ནང་གཙོ་བོ་བཏོན་ནིའི་དོན་ལུ་ཚོང་ལས་ཚུ་གི་གྲས་ལས་རི་ལའི་ཡནསི་ཚོང་ལས་གཞི་བཙུགས་འབད་མི་འདི་འགོ་དང་པ་ཨིན་ཟེར་མནོ་མས། ངེའི་ཧོངས་ལས་མི་དབང་མངའ་བདག་རིན་པོ་ཆེ་དང་བློན་ཆེན་དེ་ལས་འབྲུག་པའི་མི་སེར་ག་ར་ལུ་བཀའ་དྲིན་དགའ་ཚོར་དང་གཅིག་ཁར་རྒྱ་འབྲུག་གཉིས་ཀྱི་མཐུན་ལམ་འདི་འཕྲོ་མཐུད་དེ་ར་ཨ་རྟག་ག་ཨིནམ་སྦེ་གནས་བཅུག་ཟེར་བའི་སྨོན་ལམ་ཡོད། Continue to bloom as families. ད་རུང་རི་ལའི་ཡནསི་ཚོང་ལས་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བར་ན་མེ་ག་ཝཊ་770འབད་མི་ལྕམ་མཁར་ཆུ་གློག་མེ་ལས་འགུལ་དང་པ་འདི་ཡང་རྐྱབ་ནི་ཨིན་མས། ཏེ་ལས་འགུལ་འདི་གིས་རྒྱལ་ཁབ་ནང་ད་ལྟོ་ཡོད་མི་ནུས་ཤུགས་ཀྱི་ཚད་གཞི་ཡར་དྲག་བཏང་ནི་དང་ལུང་ཕྱོགས་ནང་སླར་འབྱུང་ནུས་ཤུགས་ཡང་ཡོངས་གྲགས་ཐོན་ཚུགས་ནི་ཨིན་མས། ལས་འགུལ་འདི་ནང་རི་ལའི་ཡནསི་ཚོང་ལས་ཀྱིས་བགོ་བཤའ་བརྒྱ་ཆ་49དང་དེ་གི་ལྷག་ལུས་བརྒྱ་ཆ་51འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འཆང་ནི་ཨིན་མས། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་འབྲུག་གི་སླར་འབྱུང་ནུས་ཤུགས་ལས་སྡེ་ནང་མ་རྩ་གཞི་བཙུགས་སྦོམ་ཤོས་ཅིག་དང་རྒྱ་གར་གྱི་ལས་སྡེ་གིས་ཕྱིའི་མ་རྩ་གཞི་བཙུགས་འབད་མི་འདི་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦི་ས་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པའི་གི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་ཏེ་སྦེ་བསྒྱུར་བཅོས་འབད་དགོཔ་སྦེ་གསུངས་ནུག། ཏེ་བློན་ཆེན་གྱིས་གསུངས་མི་ནང་ལུ་རྒྱ་གར་དང་ཇ་པཱན་རྒྱལ་ཁབ་གཉིས་དཔལ་འབྱོར་གྱི་ཐད་ལས་དང་འཛམ་གླིང་གི་ཞི་བདེ་དང་གོང་འཕེལ་གྱི་དོན་ལུ་ལཱ་འབད་ཐངས་ལས་བཅད་རུང་སྲུང་སྐྱོབ་ཚོགས་སྡེ་ནང་ལུ་གཏན་འཇགས་ཀྱི་གོ་གནས་ཐོབ་དགོ་པས་ཟེར་ཨིན་མས། འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་ལས་གཞུང་གི་དབུ་ཁྲིདཔ་ཚུ་འཛོམས་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་འདི་ད་རེས་ནངས་པ་གི་གནས་སྟངས་དང་བསྟུན་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་ད་རེས་ནངས་པ་གི་སྲིད་དང་དཔལ་འབྱོར་དེ་ལས་མི་སྡེའི་གནས་སྟངས་ཚུ་དང་མཐུནམ་སྦེ་འོང་དགོ་པས་ཟེར་ཨིན་མས། འབྲུག་གི་ཧོངས་ལས་སྲུང་སྐྱོབ་ཚོགས་སྡེ་འདི་ཕན་ནུས་ཅན་དང་ཁྱད་ཆོས་པའི་ངོ་ཚབ་འབད་ནི་གི་དོན་ལས་གཞི་བསྒྱུར་འབད་དགོ་པའི་སྐོར་ལས་ཞུ་ཞུ་ས་ཡོད། And effective. འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་འཐུས་མི་15ཡོད་མི་འདུ་ཚོགས་ཅིག་ཨིནམ་ད་དེ་གིས་འཛམ་གླིང་ནང་ཞི་བདེ་དང་སྲུང་སྐྱོབ་རྒྱུན་སྐྱོང་འཐབ་དགོཔ་ཨིན་མས། ཏེ་འཐུས་མི་15ཡོད་ས་ལས་ལྔ་འདི་གཏན་འཇགས་ཀྱི་འཐུས་མི་དང་གཞན་མི་10འདི་འཐུས་མི་རྒྱལ་ཁབ་གཞན་ཚུ་བཀོ་རྒྱབ་སྦེ་བཟོཝ་ཨིན་མས། India, with its significant རྒྱ་གར་རྒྱལ་ཁབ་འདི་དཔལ་འབྱོར་གོང་འཕེལ་ལེགས་ཤོམ་སྦེ་འགྱོ་མི་དང་མི་རློབས་ཀྱི་ཚད་གཞི་དེ་ལས་གློ་བཱལ་སའུཐ་གི་དབུ་ཁྲིདཔ་འབདཝ་ལས་སྲུང་སྐྱོབ་ཚོགས་སྡེ་ནང་གཏན་འཇགས་ཀྱི་གོ་གནས་ཐོབ་དགོཔ་བདེན་བདེན་ཨིན། དེ་བཟུམ་སྦེ་ཇ་པཱན་རྒྱལ་ཁབ་འདི་ཡང་གྲོགས་རམ་འབད་མི་དང་ཞི་བདེ་བཟོ་ནི་ནང་དབུ་ཁྲིདཔ་ཅིག་འབདཝ་ལས་གཏན་འཇགས་ཀྱི་གོ་གནས་ཐོབ་དགོཔ་འདུག། Membership. བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཡང་གསུངས་ཡོདཔ་ད་འབྲུག་རྒྱལ་ཁབ་འདི་འཕྲལ་ཁམས་ཅིག་ཁར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱལ་ཁབ་46དབྱེ་ཁག་དེ་ནང་ར་ལུས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འཛམ་གླིང་གི་ཧོངས་ལས་རྒྱལ་ཁབ་དེ་ཚུ་ལུ་གྲོགས་རམ་དང་རྒྱབ་སྐྱོར་འབད་དགོཔ་ཁག་ཆེཝ་སྦེ་ཡོད་ཟེར་གསུངས་ཡི། The international community must intensify རྒྱལ་སྤྱིའི་ཁ་ཐུག་ལས་རྒྱལ་ཁབ་ཕུད་རྡོག་ཅིག་ཡང་རྒྱབ་ཁར་ལུས་མ་བཅུག་པར་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་དབྱེ་ཁག་དེ་ནང་ལས་མཐར་འཁྱོལ་ནི་གི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དགོཔ་ཡོད། དེ་སྒྲུབ་ཐབས་ལུ་དབུལ་ཕོངས་དང་འདྲ་མཉམ་མེད་མི་ཉེན་ཁ་ཅན་སྦེ་ཡོད་མི་གི་དཀའ་ངལ་ཚུ་སེལ་དགོཔ་ཁག་ཆེ་བས། With a renewed sense of urgency. འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་མི་གི་ཐད་ཁར་བློན་ཆེན་གྱིས་ན་གཞོན་ལཱ་གཡོག་མེད་མི་དང་དཔལ་འབྱོར་གྱི་དཀའ་ངལ་ཚུ་སེལ་ཞིནམ་ལས་གྲུབ་འབྲས་འདི་ཡུན་བརྟན་སྦེ་བཞག་དགོཔ་ཡོད་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཡང་གསུངས་ཡོདཔ་ད་ཁྲོམ་འདི་འགྲོ་བ་མི་དང་མཐའ་འཁོར་གཉིས་བདེ་སྐྱིད་ཕུན་སུམ་ཚོགས་པའི་ཡུན་བརྟན་གྱི་ས་གོ་ཅིག་སྦེ་འོང་ཟེར་གསུངས་ཡི། བློན་ཆེན་གྱིས་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་མ་རྩ་བཙུགས་མི་ཚུ་འབྲུག་རྒྱལ་ཁབ་དང་གཅིག་ཁར་ཁྲོམ་འདི་ཞི་བདེ་དང་ལྡན་པའི་ཁྲོམ་སྦེ་བཟོ་བར་གདན་འདྲེན་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་མས། ཏེ་དེ་དངུལ་རྩིས་ལྷན་ཁག་གིས་ཕོ་ཚོད་དཔག་མི་དང་འཁྲིལཝ་ད་རྒྱལ་ཁབ་ཀྱི་ནུས་ཤུགས་ཕྱིར་ཚོང་འདི་སྤྱི་ལོ་2026ལས་དངུལ་ཀྲམ་ས་ཡ་650དེ་ཅིག་ལུ་མར་ཕབ་འགྱོ་འོང་ཟེར་ཨིན་མས། ཏེ་ལྷན་ཁག་དེ་གིས་འཕྲལ་ཁམས་ཅིག་ཁར་ལུ་བཏོན་མི་གི་རྒྱ་ཁྱབ་དཔལ་འབྱོར་གྱི་སྙན་ཞུ་ནང་ལུ་འབྲུག་གི་ནང་འཁོད་ཀྱི་ནུས་ཤུགས་ཐོན་སྐྱེད་དེ་ཡར་སེང་འབད་བའི་གི་ཁར་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་དེ་ཕན་ཐོགས་ཅན་ཅིག་སྦེ་ག་དེ་སྦེ་གྲུབ་ཚུགས་ག་ཟེར་བའི་གི་ཚ་གྱང་དེ་ཚུ་ཡོདཔ་སྦེ་བཀོད་ནུག། གློག་མེ་ལས་སྡེ་གིས་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་30དེ་ཅིག་བཟོ་ཚུགས་པའི་རེ་བ་ཡོདཔ་ད་དེ་ནང་ལས་བརྒྱ་ཆ་34དེ་ཅིག་གློག་མེ་ཚུ་རྒྱལ་ཁབ་ནང་འཁོད་ལུ་བཙོང་མི་ལས་བརྟེན་བཟོ་ནི་ཨིན་མས། ཏེ་ཕྱིར་ཚོང་དང་ནང་འཁོད་ཚོང་འབྲེལ་གཉིས་ཆ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་སྤྱི་ཟླ་བདུན་པ་ལས་དགུ་པ་ཚུན་ཕོ་ཚོད་དཔག་མི་ལས་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གི་ཡར་སེང་འགྱོ་ནི་ཨིན་མས། མ་གཞི་གློག་ཤུགས་བཏོན་ནི་འདི་ཡར་སེང་འགྱོ་མི་དང་བསྟུན་གློག་མེ་ཚོང་འབྲེལ་འདི་ཡར་སེང་འགྱོ་ནི་ཨིན་རུང་ནང་འཁོད་ཀྱི་གློག་མེ་གི་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་འོང་འབབ་འདི་འགོ་ཐོག་ལུ་ཡར་སེང་འགྱོ་ནི་འདི་ཨིན་རུང་ཧེ་མའི་ཚོད་རྩིས་དང་ཕྱདཔ་ད་དུས་ཡུན་བར་མའི་ནང་མར་ཕབ་འགྱོ་ནི་ཨིན་མས་ཟེར་ཨིན་མས། དེ་ཡང་ནུས་ཤུགས་མང་སུ་ཅིག་རྒྱལ་ཁབ་ནང་འཁོད་ར་ལག་ལེན་འཐབ་དགོཔ་ཐོན་ནི་ཨིནམ་ལས་ཕྱིར་ཚོང་འདི་ཚད་གཅིག་ལས་བརྒལ་འཐབ་མི་ཚུགས་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་དགུན་ལུ་གློག་མེ་ནང་འདྲེན་འབད་དོ་ཡོད་མི་དང་བསྟུན་དུས་ཅི་ནང་འདྲེན་གྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་8ལྷགཔ་ཅིག་གནས་ནི་ཨིནམ་ལས་ན་ཧིང་དང་ཕྱདཔ་ད་བརྒྱ་ཆ་200དེ་ཅིག་ཡར་སེང་འགྱོ་ནི་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ལས་ཡང་གློག་མེ་ནང་འདྲེན་གྱི་དུས་ཚོད་ཁར་གློག་མེ་ནང་འདྲེན་འབད་ནི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བརྟག་བཤེར་ལས་སྡེ་གིས་དུས་ཅི་རྒྱལ་ཁབ་ནང་བརྟག་བཤེར་150,000དང་སང་ཕོད་བརྟག་བཤེར་250,000འོང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་དེའི་འགོ་ཐོག་ལུ་བརྟག་བཤེརཔ་འོང་ནི་གི་དམིགས་གཏད་བསྐྱེད་མི་དང་ཕྱདཔ་ད་ལོ་ལྟར་བཞིན་དུ་བརྟག་བཤེརཔ་འོང་མི་འདི་50000དེ་ཅིག་གིས་མར་ཕབ་འབད་དེ་འབད་འདུག། སྙན་ཞུ་དང་འཁྲིལཝ་ད་བརྟག་བཤེརཔ་འོང་མི་གི་དམིགས་གཏད་འདི་ཡང་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཁབ་ནང་བརྟག་བཤེརཔ་འོང་མི་གི་གྱངས་ཁ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དུས་ཅི་སྤྱི་ཟླ་དྲུག་པ་ཚུན་ཚོད་རྒྱལ་ཁབ་ནང་བརྟག་བཤེརཔ་75600ལྷགཔ་ཅིག་ལྷོད་དེ་ཡོད་མི་འདི་ན་ཧིང་སྤྱི་ཟླ་དྲུག་པ་ཚུན་བརྟག་བཤེརཔ་འོང་མི་དང་ཕྱདཔ་ད་བརྒྱ་ཆ་47གྱིས་ཡར་སེང་སོང་ནུག། ཏེ་སྙན་ཞུ་དང་འཁྲིལཝ་ད་བརྟག་བཤེརཔ་བརྒྱ་ཆ་69དེ་ཅིག་རྒྱ་གར་ལས་ཨིནམ་ད་ལྷག་ལུས་བརྒྱ་ཆ་31དེ་ཅིག་རྒྱལ་ཁབ་གཞན་ཁ་ལས་འོང་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གི་ལོ་མཇུག་མ་བསྡུ་ཅིག་གི་ཧེ་མ་བརྟག་བཤེརཔ་ལེ་ཤ་སྦེ་འོང་པའི་དུས་ཚོད་ཁར་ལུ་རྒྱལ་ཁབ་ནང་བརྟག་བཤེརཔ་765དེ་ཅིག་འོང་པའི་རེ་བ་ཡོདཔ་ཨིན་མས། ཏེ་བརྟག་བཤེར་ལས་སྡེ་ཡར་དྲག་གཏང་ནིའི་དོན་ལུ་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་དངུལ་ཀྲམ་ཐེར་འབུམ་15ཡོད་མི་ནང་ལས་དངུལ་ཀྲམ་ཐེར་འབུམ་2བགོ་བཀྲམ་འབད་ནི་སྦེ་གསལ་བསྒྲགས་འབད་ནུག། མ་དངུལ་ཚུ་ཡང་བརྟག་བཤེར་ལས་སྡེ་གི་ལྕོགས་གྲུབ་སྒྲིང་སྒྲིང་བཟོ་ནི་དང་བྱེམ་ཕོག་མི་དེ་སངས་ནི་གི་དོན་ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞུང་གིས་བརྟག་བཤེརཔ་ཚུ་ཧེང་སྐལ་ར་སེམས་ཤུགས་བསྐྱེད་བཅུག་ནིའི་དོན་ལུ་རྒྱ་གར་གྱི་ཁྲོམ་སྡེ་སྦོམ་དང་བེང་ཀོག་ཚུ་ནང་ལུ་འགྲུལ་པའི་དུས་སྟོན་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་གསལ་བསྒྲགས་འབད་ནུག། དེ་བཟུམ་སྦེ་བཟོ་གྲྭ་དང་ཚོང་འབྲེལ་ལཱ་གཡོག་ལྷན་ཁག་གིས་འབྲུག་ལུ་བརྟག་བཤེརཔ་ཚུ་འཇམ་ཏོང་ཏོ་སྦེ་འོང་ཚུགསཔ་བཟོ་ནི་དང་གནམ་གྲུའི་གླ་ཆ་ཕབ་ཆག་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་བརྟག་བཤེར་ལམ་སྟོན་པ་དང་ཟ་ཁང་ནང་ལཱ་འབད་མི་དེ་ལས་བརྟག་བཤེར་དང་འབྲེལ་བའི་ལཱ་འབད་མི་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནིའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལྷན་ཁག་གི་ཁ་ཐུག་ལས་ལོ་ལྟར་གྱི་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ཀྱི་བརྟག་བཤེར་ལས་སྡེ་ཚུ་གིས་ལོ་ལྟར་གྱི་འོང་འབབ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཏེ་ཡོདཔ་ད་དེ་ཡང་ཡུན་བརྟན་གྱི་གོང་འཕེལ་གྱི་འཐུས་རྐྱངམ་ཅིག་གིས་ར་དངུལ་ཀྲམ་ཐེར་འབུམ་2ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ཅིག་དང་འཁྲིལཝ་ད་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་མི་མང་སྐྱེལ་འདྲེན་བཱས་དེ་ཚུ་ཞག་ལམ་ཁར་ར་སྡོད་དགོཔ་ཨིན་པས། ཏེ་དེ་འགྲུལ་པ་དེ་ཚུ་གིས་ཉེན་སྲུང་དང་དུས་ཡུན་རིངམོ་སྦེ་སྣུམ་འཁོར་བཏང་འགྱོ་དགོ་པའི་དཀའ་ངལ་ཡོད་མི་དེ་སེལ་ནི་དེ་ལས་བཱས་དེ་ཚུ་ལེགས་ཤོམ་སྦེ་ལྟ་རྟོག་འབད་ནི་གི་དོན་ལས་ཨིན་མས། དྲོ་པ་ཆུ་ཚོད་5དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལུ་ལྷུན་རྩེ་ཁ་ཐུག་འགྱོ་མི་སྐྱེལ་འདྲེན་བཱས་དེ་གིས་ཉིནམ་གཅིག་ནང་ཀི་ལོ་མི་ཊར་400ལྷགཔ་ཅིག་བརྒལ་ཏེ་ལྷུན་རྩེ་ལྷོདཔ་སྦེ་འགྱོཝ་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་གཞན་མི་བཱས་ཚུ་ཡང་ཞག་ལམ་ཁར་མ་སྡོད་པར་འགྱོཝ་ཨིན་མས། ཏེ་ད་རེས་རྒྱལ་ཁབ་ནང་བཱས་ནང་དུས་ཡུན་ཆུ་ཚོད་8ལས་བརྒལ་ཏེ་འགྱོ་མི་ས་གནས་ཁག་བརྒྱད་ཡོདཔ་ད་ས་གནས་དེ་ཚུ་ནང་བཱས་11དེ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧེ་མའི་ཟླཝ་ནང་བཱས་ཀྱི་ཇོ་བདག་ཚུ་དང་ཞལ་འཛོམས་ཅིག་ཚོགས་པའི་ཤུལ་སྤྱི་ཟླ་10པའི་སྤྱི་ཚེས་1ལས་གནས་སྟངས་དེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་ལམ་ཐག་རིངམོ་འགྱོ་བའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་ནི་དང་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་མི་དེ་ལས་བཱས་ཚུ་ལྟ་རྟོག་འབད་ནི་ལཱ་ཁག་བཏང་དོ་ཡོད་ནི་དེ་གིས་བསྒྱུར་བཅོས་འབད་ཡི་ཟེར་ཨིན་མས། དེ་དང་གཅིག་ཁར་ད་རེས་ལམ་དང་སྣུམ་འཁོར་སོགས་དེ་བཏང་ནིའི་དོན་ལུ་བཱས་རེ་ནང་དེད་གཡོགཔ་གཉིས་དགོཔ་སྦེ་ཡོད་རུང་ལས་ཁུངས་དང་འཁྲིལ་བ་ཅིན་དེད་གཡོགཔ་དང་བཱས་ཀྱི་ཇོ་བདག་ཚུ་གིས་ལམ་ལུགས་དེ་ལུ་མི་གནས་པས་ཟེར་ཨིན་མས། ཏེ་ཉིནམ་གཅིག་ནང་ལཱ་དུས་ཚོད་ཐེབས་འབད་དགོ་མི་དེ་ལུ་ལཱ་གཡོག་ལས་ཁུངས་དང་རྫོང་ཁག་དག་པ་ཅིག་གི་ས་གནས་ཀྱི་འགོ་ཁྲིདཔ་དེ་ལས་དེད་གཡོགཔ་ཚུ་གིས་ཡང་ཚ་གྱང་ཡོདཔ་སྦེ་བཤད་ནུག། འགྲུལ་པ་ཚུ་གིས་སླབ་མིའི་ནང་ཐབས་ལམ་གསརཔ་བཏོན་མི་དེ་གིས་འགྲུལ་པ་ཚུ་གི་ཉེན་སྲུང་འབད་ཚུགས་ནི་མས་ཟེར་ཨིན་རུང་མི་ལ་ལུ་ཅིག་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། ང་བཅས་དྲོ་པ་ཆུ་ཚོད་6་ལས་འགོ་བཙུགས་ཕྱི་རུ་ཆུ་ཚོད་9་དང་10་དེ་ཅིག་ཁར་ལྷོད་འོང་། ཏེ་ཉིནམ་གཅིག་ནང་ལྷོད་དགོ་པའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་སྟེ་དེ་གིས་འགྲུལ་པ་ཚུ་ལུ་ཉེན་ཁ་འདུག། དེ་གིས་སྦེ་ཉིནམ་གཉིས་ནང་ལྷོདཔ་སྦེ་བཟོ་ད་པ་ཅིན་ཉེན་ཁ་མི་འོང་ནི་མས། 2 ཌེསི་ར་ལེགས་ཤོམ་མཐོངམ་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ཨེ་ཝེ་རི་ཊའིམ་ཨར་ཇེན་སི་ར་ཐོནམ་མས་ལགས། དེ་འབདཝ་ད་ང་བཅས་ plan ahead before you go to one day bus ལགས། སོ་ང་བཅས་ཀྱིས་2 ཌེསི་ནང་འགྱོ་བ་ཅིན་ང་བཅས་རིསཀ་འདི་ཀེར་འབད་དགོ་པས་ལགས། ཧེལཐ་འདི་པ་རའི་ཨོ་རི་ཊའིཛ་འབད་དགོ་པས་ཟེར་ཞུ་ནི་ལགས། བེཌ་ཨེག་སི་ཌེནཊ་འདི་ཚུ་ཧེ་པེན་མ་འབད་བ་ཅིན་འདི་སླབ་ནི་མིན་འདུག་ལགས། ཏེ་ཨ་ནི་བཟུམ་ཧེ་པེན་འབད་བ་ཅིན་རང་རྐྱངམ་ཅིག་མེན་མས་པ་ལགས། ཧ་ལམ་ཅིག་ལུ་གནོད་སྐྱོན་འབྱུང་ནི་མས་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་འདི་ད་ཨ་ཙི་ཙི་ད་2 ཌེསི་ད་བཟོ་ནི་ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ཡང་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ད་ང་བཅས་ལུ་ཉིནམ་གཅིག་སྦེ་ར་སྟབས་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཕུན་ཚོགས་གླིང་སྡོད་པ་ཅིན་ཏེ་ཁར་ཆ་གི་དཀའ་ངལ་བྱུངམ་མས་སྨོ་ལགས། ཏེ་ལ་ལུ་ངོ་ཤེས་མེད་ཁྱིམ་སྡོད་སའི་ས་གོ་མེད་འབད་ནི་དེ་གིས། ཉིས་ཆ་ར་ཕན་པ་དང་གནོད་པ་ཡོད་ཟེར་ཞུ་ནི། གནོད་པ་དང་པ་ཕན་པ་དང་པ་འདི་ཏེ་དོ་རུང་ཁོང་ཕར་ཨར་ཇེནཊ་ཨིན་མི་འདི་ཚུ་ལུ་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་བཟུམ་སྦེ། ཏེ་མ་བཏུབ་མི་ཅིག་འདི་ག་ཅི་སྨོ་ཟེར་བ་ཅིན་ད་ཁོ་ར་གི་ང་བཅས་ར་ལའིཕ་གི་རིསཀ་ཟེར་ང་བཅས་ཀྱི་རང་གི་ཨ་ནི་མི་ཚེ་ཨ་ནི་ག་ཅི་ར་ལའིཕ་རང་གི་མི་ཚེ་གི་ཨ་ནི་ཅིག་ཉེན་སྲུང་ཡང་བལྟ་དགོ་པས་ལགས། ད་ང་བཅས་ཌའི་ཝར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། དེ་འབདཝ་ད་ཌའི་རེཀཊ་བཱས་ར་དྲག་པས་ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་དོན་ལས་ཏེ་ཁར་ཆ་མངམ་མ་འགྱོ་ལུ་ཨ་ནི་འབདཝ་ད་ཌའི་རེཀཊ་བཱས་ར་དགའ་ཡི་ལགས། རོགས་པེ་སེན་ཇར་ཚུ་ཡང་གསུངམ་མས་ཌའི་རེཀཊ་བཱས་ཡོད་པ་ཅིན་སྟབས་བདེ་ཟེར། ད་ཌའི་རེཀཊ་བཱས་མེད་ཉིནམ་གཉིས་གཉིས་རེ་ཨ་ནི་བཟུམ་བཟོ་བ་ཅིན་ཧེ་མ་བཟུམ་བཟོ་བ་ཅིན་ཏེ་ད་རོགས་ག་ར་གཡུས་ཁའི་མི་ཙང་ཙང་མས་གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་བཱས་ཀྱི་ཇོ་བདག་ཚུ་གིས་གཞུང་ལུ་ལམ་ལུགས་འདི་ཨ་རྟག་ག་ཨིནམ་སྦེ་བཟོ་དགོ་པའི་ཞུ་བ་འབད་ནུག་ཟེར་ཨིན་མས། འདི་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་གནད་དོན་འདི་གུ་ལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི།